འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་པོ་དང་བཀྲ་ཤིས་བདེ་ལེགས་ཟེར་ཞུ་ནི་དང་འབྲེལ། ད་ལན་མཛངས་བླུན་གྱི་ཆོས་བཤད་ལེའུ་29པ་བྲམ་ཟེ་མོ་དེ་ཡི་ལེའུ་ཟེར་མི་འདི་ཞུ་ནི། སྙན་པའི་བ་དན་འཇིག་རྟེན་གསུམ་ན་གྲགས། དམ་པའི་ཆོས་སྒྲ་སེང་གེའི་སྒྲ་བསྒྲགས་པ། ཐམས་ཅད་མཁྱེན་པ་དཀོན་མཆོག་མཛོད་བརྙེས་པའི། ཞབས་ལ་ཚངས་དབང་གཙུག་གི་ནོར་བུས་གཏུགས། གང་རྣམས་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་དམ་པའི་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཚེ་རབས་སྔ་མ་རྣམས་སུ་རང་གི་ཕ་མ་མ་གྱུར་པ་གཅིག་ཀྱང་མེད། ཕ་མ་གྱུར་པའི་དུས་སུ་ད་ལྟ་ཡི་ལུས་རྟེན་བསྐྱེད་པའི་ཕ་མ་བཞིན་དུ་ཟས་ཀྱི་ཕུད་སྦྱིན་གོས་ཀྱི་རྩེ་གཡོགས། དྲིན་ཆེན་པོས་བསྐྱངས་པ་ཤ་སྟག་ཡིན་པས། མ་རྒན་འདི་དག་ཐམས་ཅད་བདེ་བ་འདོད། བདེ་བའི་རྒྱུ་དགེ་བ་བཅུ་ལ་སོགས་པ་སྒྲུབ་མི་ཤེས། སྡུག་བསྔལ་མི་འདོད་ཀྱང་སྡུག་བསྔལ་གྱི་རྒྱུ་མི་དགེ་བ་བཅུ་ལ་སོགས་པ་སྤང་མི་ཤེས་པ། ཞེ་འདོད་དང་ལག་ལེན་ཕྱིན་ཅི་ལོག་ཏུ་སོང་ནས། དཔེར་ན་ལོང་བ་མགོ་རྨོངས་ཐང་དཀྱིལ་དུ་འཁྱམས་པ་ལྟ་བུའི་མ་རྒན་སེམས་ཅན་དེ་དག་ཐམས་ཅད་སྙིང་རེ་རྗེ། རང་ཅག་རྣམས་ཀྱིས་ད་རེས་དལ་འབྱོར་གྱི་ལུས་རྟེན་འདི་ཡི་སྟེང་ནས་དམ་པའི་ཆོས་ལ་ཐོས་བསམ་སྒོམ་གསུམ་རྣམ་པར་དག་པ་ཞིག་བསྒྲུབས་ཏེ། མ་རྒན་སེམས་ཅན་དེ་དག་ཐམས་ཅད་རྣམ་གྲོལ་གཏན་གྱི་བདེ་བ་དམ་པ་བླ་ན་མེད་པ་ཡང་དག་པར་རྣམ་མཁྱེན་རྫོགས་པའི་སངས་རྒྱས་ཀྱི་ས་ལ་ཅི་ནས་ཀྱང་འགོད་པར་བྱ་སྙམ་པའི་བསམ་པ་བྱང་ཆུབ་མཆོག་ཏུ་ཐུགས་བསྐྱེད་པ་སྔོན་དུ་འགྲོ་བ་དང་བཅས་པའི་སྒོ་ནས་གསན་པར་ཞུ། ད་ག་ར་གིས་ར་སྦྱོར་བ་སེམས་བསྐྱེད་དམ་པ། དངོས་གཞི་དམིགས་མེད་དམ་པ། རྗེས་བསྔོ་བ་དམ་པ་དང་བཅས་ཏེ་དམ་པ་གསུམ་གྱིས་རྩིས་ཟིན་པའི་ཐོག་ལས་དམ་པའི་ཆོས་འདི་གསན་པ་ཅིན་སངས་རྒྱས་ཐོབ་པའི་གི་རྒྱུ་ངོ་མ་ལུ་འགྱོ་འོང་ཟེར་ཞུ་ནི། ད་དེ་ཡང་སངས་རྒྱས་བཅོམ་ལྡན་འདས་རྒྱལ་པོའི་ཁབ་ཀྱི་ཏེ་ཡུལ་མི་ཚལ་ནང་ལུ་བཞུགས་པའི་སྐབས་ལུ་ཨིན་མས། ཏེ་ཡུལ་དེ་ནང་ལུ་བྲམ་ཟེ་དབུལ་ཞིང་ཕོངས་པ་གནམ་མེད་ས་མེད་ཀྱི་སྤྱང་ཀ་ག་ནི་མེདཔ་ཅིག་ཡོདཔ་ཨིན་མས་ཏེ། ཏེ་ཁོ་ར་དེ་ལས་ཏེ་རོགས་ལུ་དྲིཝ་མས། ད་ང་བཟུམ་མའི་གི་སྤྱང་ཀ་ཟ་ནི་མེད་འཐུང་ནི་མེད་གྱོན་ནི་མེད། ད་གནམ་མེད་ས་མེད་ལཱ་ཁག་སྦེ་སྡོད་མི་འདི་རྒྱུ་ཡོད་པའི་གི་ཐབས་ལམ་ཅིག་འབད་བ་ཅིན་ག་དེ་སྦེ་དྲག་ག་ཟེར་དྲིཝ་མས། ད་མི་ཚུ་གིས་སླབ་ཨིན་མས་ཁོ་ལུ། ཝའི་ཁྱོད་ཀྱིས་མི་ཤེས་པོ་ཏེ། སངས་རྒྱས་བཅོམ་ལྡན་འདས་འཇིག་རྟེན་ན་བཞུགས་ཡོད་དེ། ཏེ་ཁོ་གིས་དུས་དང་རྣམ་པ་ཀུན་ཏུ་སེམས་ཅན་ཐམས་ཅད་ཀྱི་ཕན་པ་དང་བདེ་བའི་ཐབས་ཁོ་ན་ལུ་བརྩོན་ཏེ་གི་སྦེ་མཛད་མི་ཅིག་ཨིན། ད་དེར་མ་ཚད་སངས་རྒྱས་ཀྱི་ཉེ་གནས་འོད་སྲུང་ཆེན་པོ་མོའུ་འགལ་གྱི་བུ་ཤཱ་རིའི་བུ་མ་འགགས་པ་ལ་སོགས་པ་འཕགས་པ་གཞན་ཡང་དེ་ལས་དུས་རྟག་ཏུ་སེམས་ཅན་དབུལ་ཞིང་ཕོངས་པ་རྣམས་ལུ་ཕན་པའི་གི་དོན་མཛད་དེ་ར་ཡོད། ཏེ་ཁྱོད་ཀྱིས་དེ་ལས་དད་པ་བསྐྱེད་དེ་ཡོད་པའི་དད་པའི་སེམས་ཀྱིས་འཕགས་པ་དེ་དག་ཆ་ཁྱབ་ལུ་དེ་ལས་ཞལ་ཟས་ཀྱི་མཆོད་པ་ཅིག་ཕུལ་བ་ཅིན་འཕགས་པ་དེ་ཚུ་གིས་ཁྱོད་སྐྱེ་བ་ཕྱི་མ་ཕར་བཞག་ཚེ་ད་རེས་ར་ཁྱོད་རྒྱུ་ནོར་ལོངས་སྤྱོད་དང་ལྡན་པའི་གི་ཏེ་དེ་ལས་བསོད་ནམས་ཀྱི་དགེ་རྩ་བསྔོ་སྟེ་གི་སྦེ་ཁྱོད་རྒྱུ་ནོར་ལོངས་སྤྱོད་དང་ལྡན་པའི་འགྱོ་བཏུབ་ཟེར་སླབ་ཨིན་མས་དེ་ལས། ད་དེ་ལས་བྲམ་ཟེ་དེ་གིས་དེ་ལས་ཏེ་གནམ་མེད་ས་མེད་དགའ་ར་རེ་ཁོ་ཡང་ད་རེས་ཐབས་ལམ་ཅིག་ཐོབ་ཅི་མནོ་སྟེ་དེ་ལས་ཏེ་ཡུད་ཤིག་རྐྱབ་སྟེ་ཏེ་ཧང་རེ་ཅིག་སྐབས་ཏེ་རེ་ཅིག་སྐབས་དེ་ལས་ལཱ་འབད་ལཱ་བསགས། ད་ཨ་ནི་རྒྱུ་ནོར་ལོངས་སྤྱོད་ཨ་ཙི་ཙི་ཐོབ་ད་ལུ་དེ་ལས་ཏེ་ཁྱིམ་ནང་ལུ་འོང་སྟེ་གི་སྦེ་དེ་ལས་ཏེ་ཉི་མ་གི་གུང་ཚིགས་སྒྲིག་སྟེ་གི་སྦེ་དེ་ལས་ད་ཨ་ནི་འཕགས་པ་བཞི་དེ་ཚུ་སྤྱན་དྲངས་ཏེ་གི་སྦེ་ཏེ་ཁོང་ལུ་གསོལཝ་དྲངས། ད་ཁོ་དུས་ན་དེ་ར་རྗེ་བཙུན་ཚེ་འདི་ལུ་ཁོ་ལོངས་སྤྱོད་དང་ལྡན་པའི་གི་རེ་བ་ཅིག་ཡོད་ཟེར་ཞུ་ཨིན་མས་ཏེ། ད་དེ་ལས་བྲམ་ཟེ་དེ་ཁོ་ར་དང་ཁོ་རའི་ཨམ་སྲུ་དང་ཆ་དང་བཅས་ཆ་མཉམ་གྱིས་ར་སྨོན་ལམ་ལེགས་ཤོམ་སྦེ་བཏབ། ཏེ་དགེ་འདུན་པ་ལུ་དེ་ལས་ཡར་གསོལཝ་དྲངས། འབད་ཚརཝ་ད་ལུ་དེ་ལས་ཨམ་སྲུ་དེ་གིས་ཉིན་ཞག་གཅིག་གི་བསྙེན་གནས་ཀྱི་སྡོམ་པ་སྲུང་ནི་སྦེ་ཁས་བླངས་སླབ་ཨིན་མས་དེ་ལས། ད་དེ་ཚེ་ལས་ཏེ་འགོ་བཙུགས་ཏེ་གི་སྦེ་སྡོམ་པ་སྲུང་ནི་སྦེ་ཨིན་མས། དེ་ལས་ཉིནམ་གཅིག་ཞག་གཅིག། ད་ཨ་ནི་གི་སྐབས་ལུ་དེ་ལས་མཉན་ཡོད་ཀྱི་རྒྱལ་པོ་གསལ་རྒྱལ་ཏེ་ཕྱི་ལས་ཕར་ཁམས་སངས་བྱོནམ་ད་ལུ་དེ་ལས་ལོག་འོང་བའི་གི་ལམ་ཁ་ལུ་མི་ བཅས་འབད་བ་ཅིན་ཁྲིམས་ཕོག་མི་ཅིག་ཨིན་མས། བཙོན་ཅིག་ལམ་ཁ་ནང་ཤིང་ཁ་ལུ་བཅིངས་ཏེ་གི་སྦེ་བཞག་བཞགཔ་གཟིགས་གཟིགསཔ་ཨིན་མས་ཏེ། ད་བཙོན་འདི་གིས་རྒྱལ་པོ་བྱོན་པ་མཐོང་སྟེ་གི་སྦེ་ངུ་སྟེ་དེ་ལས་ད་ང་གནམ་མེད་ས་མེད་ལྟོཝ་བཀྱེས་འབད་མ་ཚུགས། ང་ལུ་བཞེས་སྒོ་ཅིག་གནང་ཟེར་ཞུཝ་མས། དེ་ལས་ད་རྒྱལ་པོ་གིས་ཏེ་ཕར་ལྷོདཔ་ད་ང་སྐད་བཏང་འོང་ཟེར་གསུངམ་མས། ཕོ་བྲང་ནང་ལྷོདཔ་ད་དེ་ལས་ཏེ་གཞན་རྒྱལ་པོ་ལུ་དབང་ཚད་ཡོད་ནི་མས་སྨོ། ཏེ་བཙོན་བཏང་སླབ་པ་ཏེ། ད་དེ་ལས་ཏེ་རྒྱལཔོ་ཕར་ཕོ་བྲང་ནང་ལྷོདཔ་ད་ཏེ་དེ་བཞེས་སོང་། དེ་ལས་ཏེ་ནུབ་ཕྱེད་དེ་ཅིག་ཁར་དེ་ལས་ཏེ་རྒྱལ་པོ་གིས་ཏེ་ཐུགས་ལུ་དྲན་དྲནམ་མས། དེ་ལས་ཏེ་ཐུགས་ལུ་དྲན་ས་ཅིག་རུང་དེ་ཁ་ལས་ནུབ་ཕྱེད་ཡར་སོང་། ཏེ་བཞེས་སྒོ་བསྐྱལ་བར་བཏང་པ་ཅིན་དང་པ་ཅིག་ཐག་ཡང་རིང་སུ་ཅིག་ཨིན་མི་ཁར་ལུ་ཏེ་ལམ་ཁ་ལས་ཕར་ཉེན་ཁ་ལེ་ཤ་ཡོད་མས། བྲམ་ཟེ་འདི་ལུ་ད་བཞེས་སྒོ་བསྐྱལ་བར་འགྱོ་མི་ཅིག་ག་ཡོད་ག་ཟེར་ག་དེ་སྦེ་སླབ་རུང་ཕུད་རྡོག་ཅིག་ར་མ་ཐོན་མས། ཏེ་དེ་ལས་ཏེ་ག་ཅི་སྨོ་ཟེར་བ་ཅིན་ལམ་ཁ་ལུ་འདྲེ་གདོན་སྲིན་པོ་འཇིགས་སུ་རུང་བ་ཨ་ནེམ་ལེ་ཤ་ཡོད་དོ་མས། ཏེ་དེའི་སྐབས་ལུ་རྒྱལ་པོ་གིས་མི་དེ་གི་སྡུག་བསྔལ་དེ་དྲན་ཐུགས་ལུ། ལྟོཝ་བཀྱེས་ཁ་སྐོམ་གནམ་མེད་ས་མེད་ལཱ་ཁག་སྦེ་སྡོད་མི་དེ་ལུ་ང་གིས་བཞེས་སྒོ་བྱིན་གེ་ཟེར་སླབ་ཞིནམ་ལས་ད་ག་ནི་བྱིན་མ་ཚུགས་པར་ང་གནམ་མེད་ས་མེད་ཤོབ་རྐྱབ་བཀྲ་མ་ཤིསཔ་ཅིག་བཟུམ་སྦེ་ཡར་སོ་ཡི་ཟེར་མནོ་སྟེ་གི་སྦེ་ཏེ་རྒྱལ་པོ་གིས་ད་ནཱ་གྲོང་ཡུལ་ནང་ལས་ཕར་ཁྱབ་བསྒྲགས་ཅིག་འབདཝ་མས། ཡུལ་ནང་ཕར་དེ་ལས་ད་ང་བཞུགས་སའི་གི་མཐའ་འཁོར་གྱི་ཡུལ་འདི་ནང་ཕར་མི་ག་ར་ཨིན་ས་ཅིག་རུང་ཨ་ནི་ལམ་ཁ་ལུ་ཡོད་མི་གི་བཙོན་པ་འདི་ལུ་བཞེས་སྒོ་བསྐྱལ་བར་འགྱོ་ཧུ་མི་ཅིག་ཡོད་པ་ཅིན་ད་ལྟོ་ར་འགྱོ་ཧུ་མི་ཅིག་ཡོད་པ་ཅིན་ང་གིས་གསེར་སྲང་1000 བྱིན་འོང་ཟེར། ཏེ་རྒྱལ་པོ་ཟེར་མི་ཐུགས་ཀྱི་སྙིང་རྗེ་ཨ་ནེམ་ཅིག་འདུག་སྨོ། ད་ཁོ་གིས་བཞེས་སྒོ་ཐོབ་ནིའི་ཆེད་དུ་ལུ་ད་དེ་གི་གླ་སྦེ་གསེར་སྲང་1000 བྱིན་རུང་ཐུགས་མི་ཕངས་པར་བྱིན་ནི་སྦེ་ཞལ་གྱིས་བཞེས་འབད་དགོ་ཤིག། ད་སངས་རྒྱས་སློབ་མ་འབད་དགོ་ཤིག། ཁོ་ཡང་ཨ་ནི་མས་ཏེ་ད། ཏེ་དེ་སྦེ་གསུངས་ས་ཅིག་རུང་འགྱོ་མནོ་མི་གཞན་ཅིག་མ་ཐོན་ཟེར་མས། ད་ཨ་ནི་བྲམ་ཟེ་སྤྱང་ཀ་འདི་གི་ཨམ་སྲུ་བྲམ་ཟེ་མོ་བདེ་བ་ཟེར་མི་འདི་གིས་དེ་ལས་ཧེ་མ་གི་ལོ་རྒྱུས་ཅིག་མ་ར་གོ་གོཝ་ཨིན་མས། ལོ་རྒྱུས་ཅིག་གོ་བ་ཅིན་འཇིག་རྟེན་ནང་ལུ་ག་ར་ཨིན་ས་ཅིག་རུང་ཉིན་ཞག་གཅིག་གི་བསྙེན་གནས་ཀྱི་སྡོམ་པ་བླངས་ཏེ་གི་སྦེ་ད་ཨ་ནི་གི་ཚུལ་ཁྲིམས་འདི་ཚུལ་དང་མཐུན་པ་སྦེ་སྲུང་པ་ཅིན་འདྲེ་གདོན་ག་ཅི་གིས་ལཱ་ཁྱད་མི་ཚུགས་ཟེར་མི་ཅིག་མོ་གིས་གོ་གོཝ་ཨིན་མས། ཏེ་དེ་ལས་ཏེ་ད་ང་ད་རེས་ཉིན་ཞག་གཅིག་གི་སྡོམ་པ་སྲུང་སྟེ་གི་སྦེ་ཡོད། དེ་འབད་ནི་འདི་གིས་རྒྱལ་པོ་གིས་ང་དེ་སྦེ་བཏང་པ་ཅིན་ང་འདྲེ་གདོན་གྱིས་ལཱ་ཁྱད་མི་ཚུགས་ཟེར་མནོ་བསམ་བཏང་སྟེ་གི་སྦེ་དེ་ལས་རྒྱལ་པོའི་སྐུ་མདུན་ལུ་སོང་ནུག། ཏེ་དེ་ལས་ཁ་ཟས་འདི་ང་གིས་བསྐྱལ་གེ་ཟེར། དེ་ལས་ཏེ་ད་ཁྱོད་ཀྱིས་ཁ་ཟས་འདི་ལེགས་ཤོམ་སྦེ་བསྐྱལ་ཐོན་པ་ཅིན་ཏེ་ཁྱོད་ལོག་འོངམ་ད་ང་གིས་གསེར་སྲང་1000 བྱིན་འོང་ཟེར་གསུངས་མས་རྒྱལ་པོ་གིས། ད་དེ་ལས་མོ་གིས་བཞེས་སྒོ་འདི་འབག་སྟེ་གི་སྦེ་སོང་ནུག། ཏེ་བཞེས་སྒོ་འབག་སྟེ་ཏེ་ཚུལ་ཁྲིམས་འདི་རྗེས་སུ་དྲན་ཏེ་དེ་ལས་ཏེ་ད་སྲོག་གཅོད་པ་སྤང་བ། མ་བྱིན་པ་ལེན་པ་སྤང་བ། འདོད་ལོག་སྤྱོད་པ་སྤང་བ། ཆང་འཐུང་བ་སྤང་བ། ཏེ་དེ་བཟུམ་སྦེ་དེ་ལས་ང་བཅས་ར་གར་སོགས་ཕྲེང་བ་དུས་མིན་གྱི་ཁ་ཟས་ད་ཨ་ནི་ཚུ་དེ་ལས་སྤང་ནི་སེམས་ཁ་ལུ་དྲན་ཏེ་གི་སྦེ་དེ་ལས་ང་བཅས་ར་ནཱ་ལས་ཕར་སྦེ་སོངམ་ད་ལུ་དེ་ལས་ཏེ་ནཱ་ལས་ཕར་དེ་ལས་གྲོང་ཁྱེར་གྱི་ཕྱི་རོལ་དུ་ལྷོདཔ་ཅིག་སྲིན་པོ་ལམ་པ་ཟེར་མི་འདི་དང་ཕྱད་ཕྱདཔ་ཨིན་མས་ཏེ། ད་སྲིན་པོ་ལམ་པ་འདི་དེའི་སྐབས་ལུ་དེ་ལས་ཨ་ལུ་500སྐྱེས། བཀྲེས་སྐོམ་གྱིས་གདུངས་ཏེ་གི་སྦེ་དེ་ལས་བཟའ་ནི་མེད་པར་སྡོད་སྡོདཔ་ད་མོ་ནཱ་ལས་ཕར་འོང་རྐྱབ། ཏེ་དེ་ལས་མོ་བཟའ་འོང་མས། དེ་ལས་ཏེ་མོ་དེ་ལས་ཏེ་བསྙེན་གནས་ཀྱི་སྡོམ་པ་འདི་དྲན་ཏེ་གི་སྦེ་ཚུལ་ཁྲིམས་མ་ཉམས་པར་འགྱོ་བའི་སྒང་ལས་ཏེ་སྲིན་མོ་ཡང་འདྲོག་སྟེ་ཏེ་དེ་ལས་ཏེ་ག་ནི་འབད་མ་ཧོ་མ། ཏེ་བསྙེན་གནས་མ་ལུ་སླབ་ཨིན་མས། ཏེ་དེ་ལས་བྲམ་ཟེ་མ་བདེ་བ་ལུ་དེ་ལས་ཁྱོད་ཀྱིས་འབག་མི་གི་བཞེས་སྒོ་དེ་ལས་ང་ཨ་ཙི་ཙི་གནང་ཤིག་ཟེར། དེ་ལས་ཏེ་ཨ་ཙི་ཙི་བྱིནམ་ད་ཏེ་མོ་ར་གིས་དེ་ལས་ཨ་ནི་སྦེ་ཁོང་མི་མ་ཡིན་འབད་ནི་དེ་གིས་ཆུང་ཀུ་ཨིན་རུང་ཏེ་གནམ་མེད་ས་མེད་སྦོམ་སྦེ་འགྱུར་བཏུབ། ཨ་ཙི་ཙི་བ་མེད་རུང་ལེ་ཤ་འགྱུར་བཏུབ་པའི་ནུས་པ་འདུག་པ་ཏེ་ཁོང་ལུ། ད་ཨ་ནི་བྱིནམ་ཅིག་མོ་ར་གིས་མཐུ་ཡིས་ལེ་ཤ་སྤྲུལ་ཏེ་གི་སྦེ་དེ་ལས་ཏེ་མོ་ར་ཡང་བཟའ། ཨ་ལུ་500ཚུ་ལུ་བྱིན་སྦེ་ཆ་མཉམ་ར་འགྲངས་སྦེ་ཡར་སོ་ཡི་ཟེར་མས། ད་ ད་སྲིན་མོ་ལམ་པ་གིས་ཉེ་གནས་མ་ལུ་སླབ་ཨིན་མས། ད་ཁྱོད་ཀྱི་མིང་ག་ཅི་ཟེར་སླབ་ཟེརཝ་ད་ཏེ་ངེ་གི་མིང་འདི་དེ་ལས་ཏེ་བདེ་བ་ཟེར་སླབ་ཨིན་ཟེར། དེ་ལས་ཏེ་དེ་སྦེ་ཨིན་པ་ཅིན་ད་ང་བཅས་མར་ཕར་དེ་ལས་ཏེ་ལྟོ་གི་ཁ་སྐོམ་སྡོདཔ་ད་ལུ་ཁྱོད་ཀྱིས་འགྲམ་བཟོ་སྟེ་ང་སྡོད་སའི་གི་ས་གོ་འདི་ནང་ལུ་གསེར་བུམ་པ་གང་ཡོད། ཁྱོད་ར་ལོག་འོངམ་ད་དེ་སྟོན་པ་སྨ་རེ་ཟེར་སླབ་མས། ད་ཁྱོད་ནཱ་ལས་ཕར་སྦེ་འགྱོ་བ་ཅིན་ངེ་གི་ནུམོ་ཨ་ལམ་པ་ཟེར་མི་ཅིག་ཕར་ལམ་ཁ་ལུ་སྡོད་འོང་། ཏེ་ཁྱོད་དང་ཕྱད་འོང་། ངེ་གི་ཐེངས་ཅིག་སླབ་ད་ཟེར་མས། དེ་ལས་ཁྱོད་བདེ་ཏོག་ཏོ་སྦེ་ཡོད་ག། ང་ལུ་ཨ་ལུ་500་སྐྱེས། དེ་ལེགས་ཤོམ་སྦེ་ར་སྐྱེས་སྦེ་ཡོད་ཟེར་ཐེངས་ཅིག་སླབ་ད་ཟེར་མས། དེ་ལས་ད་དེ་ལས་ཉེ་གནས་མ་བདེ་བ་གིས་ནཱ་ལས་ཕར་དེ་ལས་ཚུལ་ཁྲིམས་རྗེས་སུ་དྲན་ཏེ་གི་སྦེ་ལམ་ཁ་ལས་ཕར་རིམ་པ་བཞིན་དུ་སོངམ་ད་ལུ་དེ་ལས་ད་ཨ་ནི་ལམ་པ་གིས་ཏེ་དེ་ལས་ནུམོ་ཨ་ལམ་པ་དང་ཕྱད་ཕྱདཔ་ཨིན་མས། དེ་ལས་ཏེ་ཨ་ལམ་པ་ལུ་ཏེ་དེ་ལས་ཨ་ཞེམོ་གིས་ཐེངས་འདི་སླབ་ཨིན་མས། ཁྱོད་ཨ་ཞེམོ་ཨ་ལུ་500་སྐྱེས། ཏེ་བདེ་ཏོག་ཏོ་སྦེ་སྐྱེས། ལེགས་ཤོམ་སྦེ་འདུག་ཟེར་སླབ་ཟེར་བ་ལས་ཐེངས་སླབ་དེས་ཟེར། ཨ་ལམ་པ་དགའ་དྲགས་ཏེ་དེ་ལས་དགེ་བསྙེན་མ་ལུ་ཨའོ་ཁྱོད་ཀྱིས་ངེའི་ཨ་ཞེམོ་གི་ཐེངས་ལེགས་ཤོམ་སླབ་སྟེ་གི་སྦེ་ང་གནམ་མེད་ས་མེད་ཀྱི་སེམས་དགའ་ཡི། ང་སྡོད་སའི་གི་ས་གོ་འདི་ནང་ལུ་གསེར་བུམ་པ་གང་ཡོད། ཁྱོད་ར་ལོག་འོངམ་ད་ལུ་ཨ་ནི་གསེར་འདི་སྟོན་པ་སྨ་རེ་ཟེར་སླབ་ཅི་ཟེར་མས། དེ་ལས་ད་མོ་སླབ་མས། ད་ང་བཅས་ཀྱི་ཕོ་རྒནམ་ཅིག་ཕར་ལམ་ཁ་ལུ་ཡོད། དེ་ད་ཁྱོད་ཕྱད་འོང་། ད་ཨ་ནི་ང་བཅས་སྤུན་ཆ་གཉིས་ཀྱི་ཐེངས་ཁྱོད་ཀྱིས་ཕར་ཁོ་ལུ་ལེགས་ཤོམ་སྦེ་སླབ། ཨ་ཞེམོ་ལུ་བུ་500་བཙས་པའི་གི་དེ་ལས་སྐྱེ་ཡི་གི་ལོ་རྒྱུས་ལེགས་ཤོམ་སྦེ་སླབ་ཟེར་དེ་ལས་ཐེངས་བཏང་མས། ད་དེ་ལས་མོ་ནཱ་ལས་ཕར་རིམ་པ་བཞིན་དུ་སོངམ་ད་དེ་ལས་ཡུན་མ་རིངམ་པར་དེ་ལས་ཨ་ནི་ཁོང་གཉིས་ཀྱི་ཕོ་རྒནམ་འདི་དང་ཕྱད་ཕྱདཔ་ཨིན་མས། དེ་ལས་ཏེ་ད་དེ་ལས་སྲིངམོ་གཉིས་ཀྱི་ཐེངས་སླབ། ད་སྲིངམོ་གཅིག་ལུ་བུ་500་སྐྱེ་ཡི་ལོ་རྒྱུས་སླབ་འབདཝ་ད་ཏེ་ཁོ་ཡང་གནམ་མེད་ས་མེད་དགའ་དྲགས་ཏེ་ཁྱོད་ཀྱིས་ངེའི་སྲིངམོ་གཉིས་ཀྱི་ཐེངས་ལེགས་ཤོམ་སྦེ་སླབ། ད་ཏེ་ངེའི་སྲིངམོ་ལུ་བུ་ཚུ་ལེགས་ཤོམ་སྦེ་སྐྱེ་ཡི་ལོ་རྒྱུས་སླབ། གནམ་མེད་ས་མེད་ཀྱི་སེམས་དགའ་ཡི། ད་ང་སྡོད་སའི་ས་གོ་འདི་ནང་ལུ་གསེར་བུམ་པ་གང་ཡོད། ཁྱོད་ར་ལོག་འགྱོཝ་ད་ཨ་ནི་གསེར་འདི་སྟོན་པ་སྨ་རེ་ཟེར་སླབ་ཨིན་མས། ད་དེ་ལས་ཉེ་གནས་མ་དེ་གིས་ནཱ་ལས་ཕར་རིམ་པ་བཞིན་དུ་སོང་སྟེ་གི་སྦེ་དེ་ལས་ད་ཤིང་ཁ་ལུ་བཅིངས་བཞག་མི་གི་བཙོནམ་འདི་གི་སྦོ་ལོགས་ཁར་ལྷོད། བཞེས་སྒོ་འདི་ཚུ་ལེགས་ཤོམ་སྦེ་བྱིན། དེ་སྦེ་ཏེ་དེ་ལས་ཏེ་ལོག་འོང་མི་གི་ལམ་ཁ་ལས་ད་ཨ་ནི་ཁོང་སྲིན་པོ་གསུམ་གྱིས་གསེར་བུམ་པ་གང་ག་གང་ག་འབདཝ་ད་གསེར་བུམ་པ་གསུམ་ཐོབ་ཆི་ནུག། ཏེ་རྒྱལ་པོ་གིས་དེ་ལས་གསེར་སྲང་1000་བྱིན་གེ་ཟེར་གསུངས་མི་དེ་དེ་ལས་གནང་ནུག། དེ་ལས་ད་དེ་ལས་བྲམ་ཟེ་མོ་ཁྱོ་ཤུག་གནམ་མེད་ས་མེད་ཀྱི་སྤྱང་ཀ་ལས་སྤྱང་ཀ་སྦེ་སྡོད་མི་འདི་ཡུལ་དེ་ནང་ལུ་ག་བ་ཕྱུག་པོའི་གི་རྒྱུ་ནོར་དང་ལྡན་པ་སྦེ་ཡར་སོ་ནུག། ད་ཨ་ནི་ག་ཅི་སྨོ་ཟེར་བ་ཅིན་འཕགས་པའི་གང་ཟག་རྣམས་ལུ་མཆོད་པ་ཕུལ་བའི་གི་བསོད་ནམས་འདི་ཨིན་པས་ཟེར་མས། དེ་ལས་ཏེ་རྒྱལ་པོ་གིས་དེ་ལས་ཁོང་ཨ་ནེམ་ཅིག་ཕྱུགཔོ་འགྱོ་མི་འདི་ཏེ་བསོད་ནམས་བསགས་པ་ལུ་བརྟེན་ཨིནམ་ཤེས་ཏེ་གི་སྦེ་དེ་ལས་ད་དེ་ལས་ཏེ་ཕོ་རྒྱས་འདི་ཏེ་རྒྱལ་པོའི་གི་བློན་པོ་སྦེ་བཙུགས་ཏེ་གི་སྦེ་དེ་ལས་ལྷག་པར་དེ་ལས་ཏེ་ཁོ་རྒྱལ་པོའི་གི་བློན་པོ་འབད་ནི་འདི་གིས་དེ་ལས་ཏེ་ཧེང་སྐལ་ར་ཕྱུགཔོ་འགྱོ་སྟེ་དེ་ལས་ད་ཁོ་ར་ཧེང་སྐལ་ར་དེ་ལས་དཀོན་མཆོག་ལུ་དད་པ་སྐྱེས། དེ་ལས་ད་ང་བཅས་ར་ཚོགས་བསགས་སྒྲིབ་སྦྱང་ཟེར་མི་འདི་ཕན་ཐོགས་ཨ་ནེམ་ཅིག་འདུག་ཟེར། བསོད་ནམས་བསགས་ནི་གི་ཐབས་ཟེར་མི་འདི་ཅིག་དང་མ་འདྲཝ་ཨ་ནེམ་ཅིག་འདུག་ཟེར་དད་པ་སྐྱེས་ཏེ་གི་སྦེ་ད་ར་ནཱ་ལས་ཕར་རིམ་པ་བཞིན་དུ་སངས་རྒྱས་དང་ད་འཁོར་འཕགས་པའི་དགེ་འདུན་དང་བཅས་པ་སྤྱན་དྲངས་ཏེ་གི་སྦེ་ཏེ་ལྟ་བུ་ན་བུ་ར་ཁོ་གིས་མཆོད་པ་ཕུལ་ཡི་ཟེར་མས། ད་དེ་ལུ་བཅོམ་ལྡན་འདས་ཀྱིས་དམ་པའི་ཆོས་བསྟན་ཏེ་གི་སྦེ་ད་འཁོར་བའི་སྡུག་བསྔལ་ལས་སེམས་རྣམ་པར་གྲོལ་ཏེ་གི་སྦེ་རྒྱུན་དུ་ཞུགས་པའི་འབྲས་བུ་ཡང་ཐོབ་ཅི་ཟེར་མས། ད་དེ་ན་ཡོད་པའི་གི་ཏེ་དེ་ལས་འཁོར་སངས་རྒྱས་ཀྱི་འཁོར་ལེ་ཤ་ཡོད་མི་འདི་ཚུ་ཡང་ཏེ་དེ་ལས་ཏེ་ད་སངས་རྒྱས་ཀྱིས་གསུངས་པ་ལུ་ད་དེ་ལས་ཆོས་གསུངས་པ་ལུ་རྗེས་སུ་ཡི་རང་། ཁོང་གིས་བསོད་ནམས་བསགས་པའི་གི་ཐབས་ལུ་བརྩོན་ཏེ་གི་སྦེ་ད་ཨ་ནེམ་ཅིག་ཕྱུགཔོ་འགྱོ། མི་ཚེ་འདི་ནང་ར་སངས་རྒྱས་ལུ་ཨ་ནི་ཚུན་ཚོད་ཀྱི་མཆོད་པ་ཕུལ་ཚུགས་འབད་འབད་མི་འདི་ལུ་ག་ར་རྗེས་སུ་ཡི་རང་བ་ལུ་བརྟེན་ཏེ་གི་སྦེ་རྒྱུན་དུ་ཞུགས་པ་དང་ཕྱིར་འོང་བ་དང་ཕྱིར་མི་འོང་བ་ལ་སོགས་པའི་འབྲས་བུ་རིམ་པ་བཞིན་དུ་ཐོབ་ཅི་ཟེརཝ་མས། ཨ་ནི་སྦེ་ཨིན་སྨ་རེ། ང་བཅས་ར་ད་སྦྱིན་པ་བཏངམ་སྦྱིན་པ་བཏངམ་ཟེར་མི་འདི་ཏེ་དང་པ་ཅིག་རྒྱུ་རྣམ་པར་དག་དགོ་ཨིན་མས་ག། ཅིག་ངོ་མ་འདི་ར་ཕུལ་སའི་གི་ཡུལ་འདི་ཁྱད་པར་ཅན་ཅིག་དགོ། ད་དེ་ལས་གསུམ་པ་འདི་རང་གི་བསམ་པ་འདི་རྣམ་པར་དག་དགོ། ད་ཨ་ནི་འབདཝ་ད་ཁོང་གིས་སྦྱིན་པ་ཕུལ་སའི་གི་ཡུལ་འདི་འཕགས་པའི་གི་གང་ཟག་ལུ་ཕུལ་ནུག་ཨིན་མས་ག། སྦྱིན་པའི་གི་དངོས་པོ་འདི་ཆུང་ས་ཅིག་རུང་གནམ་མེད་ས་མེད་ཀྱི་རྣམ་པར་དག་པ་སྦེ་ཁོང་ར་གིས་དཀའཝ་སྤྱད་ཕར་ལས་ཧང་ཚུར་ལས་ཧང་ལ་བལྟ་སྟེ་གི་སྦེ་སྒྲུབ་སྟེ་སྦེ་ཕུལ་བ་ཅིག་མས་སྨོ་ཤིག་ཏེ། ད་ཁོང་རའི་གི་བསམ་པ་འབད་ས་ཅིག་རུང་རྣམ་པར་དག་པ། ཏེ་རྒྱུ་འབད་རུང་རྣམ་པར་དག་པ། ཡུལ་འབད་རུང་རྣམ་པར་དག་པ་སྦེ་ཕུལ་བ་ལུ་བརྟེན། ད་དེ་ཚེ་ཞག་གཅིག་ཞག་གཉིས་ཟེར་ག་ལས་ཏེ་ཁོང་གཉིས་ལུ་གསེར་བུམ་པ་གསུམ་སྲང་1000 འབད་མི་ཅིག་ཐོབ། ད་དེ་ལས་ཁོ་རའི་རྒྱལ་པོའི་བློན་པོ་སྦེ་ཚུད་སྦེ་ད་ཨ་ནི་བཟུམ་སྦེ་ང་བཅས་ར་སྦྱིན་པ་བཏང་ཡི་གི་འབྲས་བུ་ཟེར་མི་འདི་ཨ་ནི་བཟུམ་སྦེ་ཡོདཔ་དེ་ལགས། ལ་ལུ་ཅིག་ཕར་སྐྱེ་བ་ལེ་ཤ་གི་རྒྱབ་ལས་སྨིན་འོང་མས། ལ་ལུ་ཅིག་དེ་ལས་སྐྱེ་བ་དེ་ལས་བརྒྱ་ཐམ་པ་བཅུ་ཐམ་བཅུ་གཅིག་གི་རྒྱབ་ལས་སྨིན་འོང་མས། ལ་ལུ་ཅིག་དེ་ལས་ཤི་ཚརཝ་ཅིག་དེ་གི་ཤུལ་མ་ལུ་སྨིན་འོང་མས། ལ་ལུ་ཅིག་ནི་མི་ཚེ་འདི་ནང་ར་སྨིན་འོང་མས། ཨ་ནི་སྟོབས་ཅན་འདི་ང་བཅས་ར་ནུས་པ། ཨ་ནི་བསམ་པ་ཡང་སྟོབས་ཅན། ཕུལ་སའི་གི་ཡུལ་སྟོབས་ཅན། རྒྱུ་ཡང་རྣམ་པར་དག་པ་སྦེ་འབདཝ་ད་ཨ་ནི་གི་སྟོབས་ཀྱི་ནུས་པ་གིས་སྦེ་དེ་ལས་ད་ཨ་ནི་བཟུམ་སྦེ་ཐོན་ར་མས། དཔེ་ཅིག་བཞག་པ་ཅིན་ང་བཅས་སྨན་ཁང་ནང་ཅིག་འགྱོ་བ་ཅིན་ཏེ་རོགས་ཀྲོག་ཀ་ཟེར་ལེན་དགོ་པས་སྨོ་ནེ་ལེན་འདི། ཏེ་དེ་ལས་ཨ་ནི་སྦེ་སྡོད་མི་འདི་འབད་བ་ཅིན་ཏེ་རང་གི་དུས་ཚོད་ཕར་ནམ་ཨིན་ས་ཅིག་ར་ཨ་ནི་ཁར་ལྷོདཔ་ད་མི་ཐོབ་པས་སྨོ། དེ་བཞིན་བར་ན་གོ་རུང་ཨ་ནི་སྦེ་ནུས་པ་ཡོད་མི་ཅིག་འོང་པ་ཅིན་འབདཝ་ཅིག་ཕྲང་ཕྲང་ར་དེ་ལས་ཀྲོག་ཀ་དང་ཁྲིད་མི་དགོ་པར་རོགས་ཕར་སྒོ་དོ་མི་ཤོང་། ཏེ་དྲུང་འཚོ་གི་གདོང་ཁ་ལུ་ཨ་ནི་འོང་སྨོ་ཤིག། ཨ་ནི་བཟུམ་སྦེ་དགེ་རྩའི་ནུས་པ་ཡོད་མི་འདི་ཚུ་འབྲས་བུ་ཧེ་མ་སྨིན་ཏེ་འོང་། དེ་ལས་ནུས་པ་ཆུང་མི་འདི་ཚུ་དེ་ལས་ཕར་ནུས་པ་བར་ན་བཀོ་མི་ཚུ་བར་ན་བཀོ། ནུས་པ་ཆུང་མི་ཚུ་ཤུལ་མ། དེ་འབདཝ་ད་འབྲས་བུ་སྨིན་ནི་མེདཔ་འདི་རྩ་ལས་མེད། སྨིན་ནི་འདི་ཡོད་ར་ཡོད་དེ་འོང་། དགེ་བ་ཨིན་རུང་སྡིག་པ་ཨིན་ས་ཅི་རུང་། ད་ཨ་ནི་བཟུམ་འབདཝ་ད་ང་བཅས་ར་ཆ་ཁྱབ་ཀྱིས་ཏེ་སྦྱིན་པ་བཏང་བའི་གི་འབྲས་བུ་ཟེར་མི་འདི་ཨ་ནི་སྦེ་ཡོད། ཏེ་ག་ར་གིས་མཁྱེན་དགོ་པས་ཟེར་ཞུ་ནི། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ནས། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་དེ་བཞིན་བྱེད་པ་དང་། བཟང་པོ་སྤྱོད་ཕྱིར་དེ་འདྲའི་ས་དག་ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། སེམས་ཅན་ནད་པ་ཇི་སྙེད་པ། མྱུར་དུ་ནད་ལས་ཐར་གྱུར་ཅིག། འགྲོ་བའི་ནད་ནི་མ་ལུས་པ། རྟག་ཏུ་འབྱུང་བ་མེད་པར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པ་ཡང་། གོང་ནས་གོང་དུ་འཕེལ་བར་ཤོག།